ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབད་དེ་སྤྱི་ལོ་2018་ཏེ་ང་བཅས་རའི་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་འདི་ནང་ལུ་ཏེ་དོ་འགྲན་འབད་ནི་ཨིན་མི་གི་ཏེ་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་གྱི་ཏེ་དངོས་མཐོང་འབྲེལ་གཏུག་གི་ཏེ་དྲི་ལན་གྱི་ལས་རིམ་འདི་ཏེ་འགོ་བཙུགས་མི་དང་གཅིག་ཁར་ལུ་ཏེ་ལས་རིམ་གཟིགས་མི་ཡོངས་ལུ་ཏེ་བསོད་ནམས་སྟོབས་རྒྱས་ང་གི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ཏེ་མ་གཞི་གིས་ཏེ་ག་ར་གིས་ཏེ་མ་མཁྱེནམ་དང་མ་གཟིགསཔ་ཅིག་མེད། ད་ང་བཅས་ཀྱི་ལས་རིམ་འདི་ཏེ་གཟའ་མིག་དམར་ལས་འགོ་བཙུགས་ཏེ་གིས་སྦེ་ད་རིས་འབདཝ་ད་ལུ་ཏེ་ཉིནམ་ལྔ་མཇུག་ཨིན་ཞུ་ནི་ལགས། ད་འདི་དང་འབྲེལ་ཏེ་གིས་སྦེ་ཏེ་ད་རིས་ང་བཅས་རྒྱང་བསྒྲགས་ཁང་ནང་ལུ་ཏེ་ང་བཅས་ཀྱིས་ཞུ་བ་འབད་བཞིན་དུ་ཏེ་ག་བྱོན་ཏེ་གིས་སྦེ་ཡོད་ཟེར་བ་ཅིན་ཏེ་སྐྱེས་ལོ་32ལང་མི་ཏེ་ཚེ་དབང་བཀྲ་ཤིས། ཏེ་རྫོང་ཁག་འབད་བ་ཅིན་མོང་སྒར་རྒེད་འོག་འབད་བ་ཅིན་ཤྲི་མོང་རྒེད་འོག་ནང་ལས་ཨིན་མས་ཞུ་ནི་ལགས། ཏེ་ནཱ་གིས་ཏེ་ང་བཅས་ཀྱིས་གོ་སྐབས་ཕུལ་བཞིན་དུ་ནཱ་གིས་གོ་སྐབས་ལེན་ཏེ་གིས་སྦེ་ནཱ་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་སྤྱིར་བཏང་ག་ར་ལུ་ཞུ་དོ་བཟུམ་སྦེ་ར་དང་པ་ལུ་ཏེ་ང་བཅས་ཁ་ཐུག་ལས་དྲི་བ་དང་འདི་དང་འདི་ཚུ་ག་ནི་མེད། ཁྱོད་ར་གི་ཁ་ཐུག་ལས་ཏེ་ཁྱོད་ར་གི་མིང་འབད་རུང་འདྲ་ཤེས་ཚད་ཀྱི་འབད་རུང་འདྲ་ཉམས་མྱོང་གི་ལཱ་གི་ཉམས་མྱོང་གི་འབད་རུང་འདྲ་འདི་ཚུ་ངོ་སྤྲོད་དང་པ་ར་ཁྱོད་ར་གི་ཁ་ཐུག་ལས་ངོ་སྤྲོད་ཅིག་ལགས། ད་ ལགས་སོ་ལགས། དང་པ་ར་ང་ར་གི་ངོ་སྤྲོད་འདི་མ་ཕུལ་གྱི་ཧེ་མ་ལུ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་ཚུ་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་བཀའ་དྲིན་ཆེ་ཞུ་དགོ་མི་འདི་ཏེ་ང་བཅས་ར་ད་གནམ་ལོ་2018ཀྱི་ཏེ་ཚོགས་སྡེ་གི་ཏེ་བཙག་འཐུ་གི་དོན་ལུ་ཏེ་ད་དང་འདོད་ཅན་གྱི་འཐུས་མི་འདི་ཚུ་གིས་མཐའ་དོན་ལུ་གཟིགས་ཏེ་གིས་སྦེ་ཏེ་ཨ་ནི་བཟུམ་གྱི་ངོ་སྤྲོད་ཀྱི་ཏེ་ལས་རིམ་ཏེ་འགོ་འདྲེན་བརྩམས་གནང་མི་འདི་ལུ་ཏེ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཞུ་དོ་ལགས། ཏེ་འདི་དང་གཅིག་ཁར་ལུ་ད་ང་ར་གི་ཧོངས་ཏོ་ལས་ད་དང་པ་ར་ད་རེས་ང་བཅས་ར་རྒྱང་བསྒྲགས་དངོས་མཐོང་གཟིགས་བཞུགས་མི་ཏེ་འབྲུག་མི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཏེ་ཚེ་དབང་བཀྲ་ཤིས་ངེའི་ཧོངས་ཏོ་ལས་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ང་ར་གི་གསུང་བ་ཞུ་ལགས། ངོ་སྤྲོད་འབདཝ་འདྲཝ་ཅིག་འབད་བ་ཅིན་ཏེ་མིང་ཚེ་དབང་བཀྲ་ཤིས་ཟེར་སླབ་ཨིན་ལགས། དེ་ལས་ང་ར་གི་གཡུས་འབད་བ་ཅིན་ཤྲི་གླིང་རྒེད་འོག་ཤྲི་མོང་དེ་ལས་རྫོང་ཁག་འབད་བ་ཅིན་མོང་སྒར་ལས་ཨིན་ཟེར་ཞུ་དོ་ལགས། ཏེ་ང་ར་གི་ད་ཤེས་ཚད་ཀྱི་ཐད་ཁར་འབད་བ་ཅིན་ཏེ་ང་གིས་མཐོ་རིམ་ཤེས་ཚད་མཇུག་བསྡུ་སྟེ་གིས་སྦེ་ཕར་སྤ་རོ་མཐོ་རིམ་སློབ་གྲྭ་ནང་ལས་གནམ་ལོ་2008ཀྱི་ལོ་འདི་ནང་ལུ་ཏེ་ད་མཐོ་རིམ་ཤེས་ཚད་འདི་མཇུག་བསྡུ་ཞིནམ་ལས་ཏེ་སློབ་གྲྭ་ནང་ལུ་ཏེ་ད་སློབ་དཔོན་སྦེ་ཕྱག་ཞུ་སྟེ་གིས་སྦེ་ལོ་ངོ་དགུ་གི་རིང་ལུ་ཏེ་ཕྱག་ཞུ་སྟེ་གིས་སྦེ་ད་དུས་ཅི་འབདཝ་སྒང་ལས་ཏེ་ང་གིས་ཚོགས་སྡེ་གི་འདི་ནང་ལུ་བཅའ་མར་གཏོགས་ནི་ཟེར་བའི་གི་ཏེ་ང་ར་སེམས་ཐག་བཅད་དེ་གིས་སྦེ་ཏེ་དེ་སྦེ་བཅའ་མར་གཏོགས་ཡི་ཟེར་ཞུ་དོ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་སྤྱིར་བཏང་ག་ར་ལུ་ཏེ་དེ་སྦེ་ང་བཅས་ཀྱིས་དྲི་བ་ཞུ་དོ་བཟུམ་སྦེ་ར་ཨིན། ནཱ་གི་ཁ་ཐུག་ལས་ཏེ་ད་རེས་ཏེ་ང་བཅས་རྒྱལ་ཡོངས་2018ཀྱི་རྒྱལ་ཡོངས་ཚོགས་སྡེ་གི་ནང་ལུ་དང་འདོད་ཅན་གྱི་མི་ངོམ་ཅིག་སྦེ་དེ་སྦེ་ཏེ་ཐོན་དགོ་མི་གི་དམིགས་གཏད་འདི་ངོ་མ་འདི་ག་ཅི་ཨིན་ན་ཟེར། ཡང་ན་ད་རེས་ཕྱག་ཞུ་སྟེ་གིས་སྦེ་ཏེ་ཡོད་མི་གི་ཏེ་རང་གི་ལག་པར་ཡོད་མི་གི་ལཱ་ཏེ་སློབ་དཔོན་གྱི་ལཱ་འདི་ལུ་ཏེ་དགའ་ཚོར་དང་དག་སྣང་སྤྲོ་བ་ཅིག་མེདཔ་ཨིན་ན་ཟེར། ཡང་ན་འདི་མེན་པར་ཏེ་ག་ཅི་སྦེ་ཏེ་རྒྱལ་ཡོངས་ཚོགས་སྡེ་མེན་པར་ཏེ་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ནང་ལུ་ཡང་ཏེ་འདི་ནང་ལུ་བཅའ་མར་གཏོགས་ནི་གི་ཐུགས་བཞེད་མ་བདེཝ་ཨིན་ན་ཟེར་ཨ་ནི་ཅིག་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ད་ཕྲང་སྟེ་ར་ཞུ་དགོ། ད་ང་གིས་རྒྱལ་ཡོངས་ཚོགས་སྡེ་ནང་ལུ་ཏེ་བཅའ་མར་གཏོགས་ནི་གི་ང་ར་གི་ཏེ་རེ་བ་འདི་སྔོན་མ་ལས་སྡོད་ཅི་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་ང་གིས་ང་ར་ཏེ་ད་དབྱེ་ཞིབ་འབད་སྦེ་ང་ར་གིས་ཏེ་དྲི་བ་ཅིག་བཀོད་འབདཝ་ད་ལུ་འདི་སྒང་ལུ་ཏེ་ང་ཏེ་ཕར་ཚོགས་སྡེ་གི་ནང་ལུ་ཏེ་བཅའ་མར་གཏོགས་ནི་གི་དོན་ལུ་གྲ་སྒྲིག་མ་འགྱོ་ཟེར་བའི་གི་ང་ར་གི་ཏེ་ད་གྲུབ་འབྲས་ཅིག་དེ་སྦེ་བྱུང་ཡི་ལགས། དབྱེ་ཞིབ་འབད་འབདཝ་ད་ལུ་ང་ར་མ་ཁུགཔ་བཟུམ་སྦེ་ཚོར་ཡི་ལགས། ལགས། ཏེ་ད་ན་ཧིང་འབདཝ་ད་ལུ་ཏེ་གནམ་ལོ་2017མས། ཏེ་ཨ་ནི་གི་ཚེ་ཏེ་ང་ར་ལོག་ཚར་ཅིག་ཏེ་ང་ར་གིས་ཏེ་ཞིབ་དཔྱད་ཅིག་འབད་སྦེ་བལྟཝ་ད་ལུ་ཏེ་ང་ཏེ་ད་རེས་འབདན་ད་ཚོགས་སྡེ་གི་དོན་ལུ་ཏེ་བཅའ་མར་གཏོགས་རུང་གཏོགས་ཆོག་ཆོག་སྦེ་ཡར་སོ་ནུག་ཟེར་བའི་གི་ཏེ་ང་ར་གིས་ཨ་ནི་སྦེ་གྲོས་གཞི་ཅིག་ཏེ་ང་ར་གི་སེམས་ཁ་ལས་དེ་སྦེ་བྱུང་སྟེ་གིས་སྦེ་ཏེ་བཅའ་མར་གཏོགས་ཡི་ཟེར་ཞུ་དོ། ད་ང་གིས་ད་རེས་གཙོ་བོ་ར་ཏེ་ད་ནཱ་གི་དྲི་བ་དང་འཁྲིལ་ཏེ་གིས་སྦེ་ཏེ་ད་ཚོགས་འདུ་དང་ཚོགས་འདུ་འདི་ནང་ལུ་བཅའ་མར་མ་གཏོགས་པར་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་གི་ཏེ་ད་དམིགས་པ་འདི་ག་ཅི་ལས་བརྟེན་ཨིན་ན་ཟེར་བའི་གི་དྲི་བ་གསུངམ་ཨིན་པས། ཏེ་འདི་ལུ་ད་གཙོ་བོ་ར་ཏེ་ག་ཅི་སྨོ་ཟེར་བ་ཅིན་ཚོགས་སྡེ་ནང་ལུ་ཏེ་ང་གིས་ད་རེས་ཨ་ནི་སྦེ་སེམས་ཐག་བཅད་དེ་གིས་སྦེ་ཚོགས་སྡེ་ནང་ལུ་བཅའ་མར་གཏོགས་དགོ་མི་འདི་ར་གཙོ་བོ་ར་ཏེ་ང་བཅས་ར་མི་སེར་དང་གཅིག་ཁར་ལུ་ཐད་ཀར་དུ་སྦེ་འབྲེལ་བ་འཐབ་ནི་གི་ཏེ་གོ་སྐབས་ཅིག་ཏེ་ང་བཅས་ར་ཚོགས་སྡེ་གི་ནང་ལས་ཐོབ་ཚུགས་པས་ཟེར་ཞུ་ནི་ལགས། ང་གིས་ད་ཚུན་ཚོད་ལྟ་རྟོག་འབད་སྦེ་ད་ཨ་ནི་སྦེ་འབདཝ་ད་ལུ་ཏེ་ང་གིས་དེ་སྦེ་མཇལ་ཡི་ཟེར་ཞུ་དོ་ལགས། ཏེ་ང་བཅས་ར་མི་སེར་དང་གཅིག་ཁར་ལུ་ཐད་ཀར་དུ་ཏེ་འབྲེལ་བ་འཐབ་ནི་གི་ཏེ་འདི་དང་ཅོག་ར་འཐདཔ་སྦེ་ད་དང་ང་བཅས་ར་གཞུང་གིས་འབད་དེ་འབད་ཟེར་ཅི་རུང་འཆར་གཞི་དང་དེ་ལས་འདི་བཟུམ་སྦེ་སྲིད་བྱུས་འདི་ཚུ་བརྩམས་སྦེ་འབདཝ་ད་ལུ་ཏེ་ང་བཅས་ར་མར་མི་སེར་འདི་ཚུ་ལུ་ཏེ་གོ་བ་བརྡ་སྤྲོད་འབད་དགོཔ་འདི་ཁག་ཆེ་མས་ལགས། ཏེ་ཨ་ནི་ཅོག་ར་འཐདཔ་སྦེ་ང་བཅས་ར་མར་མི་སེར་གྱིས་འབད་རུང་མི་སེར་གྱིས་ཏེ་ཁོང་ར་གི་རྒྱུད་ལུ་ཡོད་པའི་གི་ཏེ་ད་སྟབས་བདེཝ་དང་མ་བདེཝ་ཁོང་ལུ་བཏུབ་མ་བཏུབ་ཏེ་དཀའ་ངལ་འདི་ཚུ་ཏེ་ད་ང་བཅས་ར་ཡར་གཞུང་གིས་མཁྱེན་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་འབདཝ་ད་ལུ་ ཨ་ནི་གཉིས་ཀྱི་བར་ན་ལུ་གཞུང་གིས་འཆར་གཞི་བརྩམས་ཏེ་ཡོད་མི་འདི་མར་མི་སེར་ལུ་ཏེ་ད་གོ་བརྡ་སྤེལ་ནི་དང་ཏེ་མི་སེར་གྱིས་ཏེ་སྟབས་མ་བདེཝ་ཡོད་མི་འདི་ཡར་གཞུང་ལུ་སྣང་བ་བསྐྱེད་ནི་གི་འགན་ཁུར་འདི་ཁ་པར་རིག་པ་སྦེ་ང་གིས་འབད་བ་ཅིན་ཚོགས་སྡེ་གི་ཏེ་ཨ་ནི་ནང་ལུ་མཇལ་ཡི་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ཨ་ནི་ཚོགས་སྡེ་གི་ནང་ལུ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་གཞུང་དང་མི་སེར་གྱི་བར་ན་ལུ་ཟམ་བཟུམ་ཅིག་སྦེ་ལགས། ཏེ་ཟམ་ཟེརཝ་ད་ལུ་ང་བཅས་ར་འགྲོ་འགྲུལ་འབད་ནི་གི་ཟམ་སྦེ་མེན། མ་གཞི་ནཱ་ཏེ་ང་བཅས་ར་གནས་ཚུལ་ད་གཞུང་གིས་བརྩམས་ཏེ་ཡོད་པའི་གི་སྲིད་བྱུས་འདི་ཚུ་སྨོ་ཤིག་ལགས། ད་སྲིད་བྱུས་འདི་ཚུ་ག་ཅི་ར་བརྩམས་ཏེ་འབད་ཟེར་ཅི་རུང་ཡང་གོང་འཕེལ་གྱི་འཆར་གཞི་འདི་ཚུ་ཨ་ནི་ཚུ་ག་ཅི་བརྩམས་ཏེ་ཡོད་ག་འདི་ཚུ་ཏེ་མར་ང་བཅས་ར་མི་སེར་འདི་ཚུ་ལུ་ཏེ་གོ་བ་བརྡ་སྤྲོད་འབད་ནི་གི་འགན་ཁུར་འདི་ཚོགས་སྡེ་ལུ་ཕོགཔ་ཨིན་པས་ལགས། དེ་ལས་འདི་ཅོག་ར་འཐདཔ་སྦེ་ང་བཅས་ར་མི་སེར་འདི་ཚུ་ལུ་ཕོག་སྟེ་ཡོད་པའི་གི་ཡང་སྟབས་བདེ་ཏོག་ཏོ་ག་ཅི་ར་འབད་དེ་འབད་ཟེར་ཅི་རུང་ཡང་སྟབས་མ་བདེཝ་ག་ཅི་ར་འབད་དེ་འབད་ཟེར་ཅི་རུང་ཨ་ནི་འདི་ཏེ་ང་བཅས་ར་མི་སེར་གྱི་ཏེ་ལོག་ཡར་མི་སེར་གྱི་ཧོངས་ལས་སྦེ་ཏེ་ཡར་གཞུང་ལུ་ཏེ་གནང་བ་ཕུལ་ནི་འདི་གི་ཏེ་འགན་ཁུར་འདི་ང་གིས་འབད་བ་ཅིན་ཏེ་ཚོགས་སྡེ་ལུ་འདུག་ཟེར་ཏེ་གིས་སྦེ་ཏེ་ང་ར་ཨ་ནི་ཏེ་བར་ན་ལུ་ཟམ་པ་བཟུམ་ཅིག་སྦེ་འབད་ནི་གི་མནོ་བསམ་བཏང་སྟེ་གིས་སྦེ་བཅའ་མར་གཏོགས་ཡི་ཟེར་ཞུ་དོ་ལགས། ལགས། ད་འདི་མ་པ་ལོགས་ཅིག་ཁ་ལས་འབད་བ་ཅིན་ཏེ་གཞུང་དང་མི་སེར་གྱི་བར་ན་གི་ཟམ་བཟུམ་ཅིག་སྦེ་ནཱ་གིས་ཕྱག་ཞུ་སྟེ་གིས་སྦེ་ཏེ་མི་སེར་གྱི་ཏེ་དཀའ་སྡུག་དང་ཏེ་དཀའ་ངལ་ཡོད་མི་ཚུ་གཞུང་ལུ་ཞུ། གཞུང་གིས་ཏེ་འདི་ནང་ལས་ཏེ་ལན་གསལ་གནང་མི་འདི་ཚུ་དང་ཏེ་སྟབས་བདེ་མ་བདེཝ་ཡོད་མི་ཚུ་ལོག་སྟེ་མི་སེར་ལུ་བརྡ་སྤྲོད་འབད་ནི་གི་འགན་ཁུར་ཅིག་ཨིནམ་བཟུམ་སྦེ་གིས་དེ་སྦེ་ཞུ་གནང་སྟེ། དེ་འབདཝ་ད་འདི་གི་ནང་འདི་ནང་ལས་ར་རྒྱལ་ཡོངས་ཚོགས་སྡེ་གི་འགན་འཁྲི་དང་འགན་ཁུར་ངོ་མ་འདི་ད་རུང་གཞན་ག་ཅི་ཨིན་ན་ཟེར་མི་ཅིག་ལགས། དེ་ཧིང་སངས་ས་ཅིག་འགན་ཁུར་དང་འགན་འཁྲི་ཅིག་ར་ལེགས་ཤོམ་མ་མཁྱེནམ་འདྲཝ་ཅིག་འབད་བ་ཅིན་ཏེ་དེ་བཟུམ་ད་ལུ་དང་འདོད་ཅན་གྱི་ཏེ་མི་ངོམ་ཅིག་སྦེ་འཐོན་ཏེ་འདི་ནང་ལུ་ཏེ་ཕྱག་ཕྱིད་ག་ནི་ག་ཅི་ཞུ་མ་ཚུགསཔ་འབད་བ་ཅིན་འདི་གིས་ཡང་དུམ་གྲ་ཅིག་མི་སེར་ལུ་ཏེ་བརྡབ་གསིག་འགྱོ་ནི་མས་པ་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་གཙོ་བོ་ར་ཏེ་ད་ཚོགས་སྡེ་གི་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཏེ་འགན་ཁུར་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ཁྲིམས་བཟོ་དང་དེ་ལས་ཏེ་བསྐྱར་བཟོ་གི་ཏེ་ཨ་ནི་འགན་ཁུར་འདི་འབག་དགོཔ་འདི་ཏེ་ཁ་པ་རི་པ་སྦེ་ང་བཅས་ར་ཚོགས་སྡེ་ལུ་ཕོགཔ་ཨིན་པས་ལགས། དེ་ལས་ད་ང་གིས་འབད་བ་ཅིན་ཨ་ནི་ཁྲིམས་བཟོ་དང་དེ་ལས་ཨ་ནི་བསྐྱར་ཞིབ་རྐྱངམ་ཅིག་མེན་པར་ཞིན་ན་དེ་ལས་ད་རུང་རྒྱལ་བའི་གི་ལཱ་འགན་ཏེ་ད་འགན་ཁུར་ལེ་ཤ་འདུག། ཏེ་ཨ་ནི་ཅིག་འདི་ང་བཅས་ར་ཚོགས་སྡེ་རྒྱལ་ཡོངས་ཚོགས་སྡེ་གི་འགན་ཁུར་ཅིག་འདི་ད་མར་མི་སེར་དང་དེ་ལས་ང་བཅས་ར་གཞུང་གི་བར་ན་ལུ་ཏེ་ད་གཞུང་གི་གནས་ཚུལ་འདི་མར་མི་སེར་ལུ་སྤྲོད་ནི་དང་ཏེ་མི་སེར་གྱི་སྡུག་བསྔལ་དཀའ་ངལ་དང་ཨ་ནི་ཚུ་འདི་ཡར་གཞུང་ལུ་སྤྲོད་ནི་འདི་ཏེ་གོ་སྐབས་ཨ་ནི་བཟུམ་གྱི་འགན་ཁུར་ཅིག་ང་བཅས་ར་ཏེ་ཚོགས་སྡེ་གི་ཚོགས་སྡེ་ལུ་ཕོགཔ་ཨིན་པས་ཟེར་ཞུ་ནི་ལགས། ལགས། ད་ཅི་ད་ནཱ་གིས་ཅིག་ཞུ་དོ་བཟུམ་སྦེ་ར་ཨིན་མས། ད་ང་བཅས་ར་གི་ཏེ་རྒྱལ་ཡོངས་ཚོགས་སྡེ་འབད་རུང་འདྲ་ཚོགས་འདུ་འབད་རུང་འདྲ་དེ་གཉིས་ཏེ་ག་ནི་ག་ཅི་བ་ཏེ་ག་ནི་བ་ཏེ་དབུ་འཕང་མཐོ་བའི་གི་ཏེ་ཚོགས་ཁང་ཅིག་ཨིནམ་ག་ར་གིས་མ་མཁྱེནམ་དང་མ་གཟིགསཔ་ཅིག་མེད། ཨ་ནི་འབདཝ་ད་ལུ་དེ་ནང་ལུ་ཁག་ཆེ་ཤོས་འདི་ཁྲིམས་ཨིན་མས། དེ་ཡང་རྒྱལ་ཁབ་ཀྱི་ཞི་བདེ་གི་དོན་ལུ་ཁྲིམས་ཀྱི་རིང་ལུགས་ལུ་གནས་དགོ་ནི་འདི་གིས་ལགས། ཨ་ནི་འབདཝ་ད་ལུ་ནཱ་གིས་ག་དེམ་ཅིག་སྦེ་ཏེ་དེ་ནང་ལུ་ཏེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ནང་ལུ་ཁྲིམས་བཟོ་གི་བྱ་རིམ་གྱི་ནང་ལུ་ཉམས་མྱོང་དང་ཤེས་ཚད་ཚུ་ག་དེ་སྦེ་ཅིག་ཡོད་ག་ཟེར་མི་ཅིག་ལགས། ནཱ་གིས་ད་སློབ་སྟོན་གྱི་སློབ་གྲྭ་གི་སློབ་ཕྲུག་ཚུ་ལུ་ན་གཞོན་ཚུ་ལུ་སློབ་སྟོན་འབད་ནི་གི་ཏེ་སློབ་སྟོན་གྱི་སྦྱང་བ་འདི་སོ་སོ་ཅིག་སྦེ་ཡར་ལུ་ཁྲིམས་བཟོ་གི་ནང་ལུ་ལཱ་སོ་སོ་ཅིག་འབདཝ་འདི་ཏེ་ད་མཐུན་ཏོག་ཏོ་ཅིག་འོང་ག་ཟེར། ལགས་བཀའ་དྲིན་ཆེ་ལགས། ད་ང་ར་གི་ཧོངས་ལས་འབད་བ་ཅིན་ད་ང་བཅས་ར་སློབ་དཔོན་གྱི་འགན་ཁུར་དང་ད་ལྟོ་ཚོགས་སྡེ་གི་ཏེ་འགན་ཁུར་སྦེ་ཁག་གཉིས་སྦེ་འབདཝ་ད་ལུ་དེ་གཉིས་གནམ་མེད་ས་མེད་ད་མཐུན་ཏེ་འབྲེལ་བ་ཡོད་ཟེར་ཞུ་དོ་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་སློབ་གྲྭ་ནང་ལུ་འབད་དེ་འབད་ཟེར་ཅི་རུང་ད་སློབ་དཔོན་གྱི་ཏེ་ད་ལཱ་འགན་འདི་ཏེ་ཕར་སློབ་ཕྲུག་ལུ་སློབ་སྟོན་འབད་ནི་རྐྱངམ་ཅིག་གིས་མི་དོ་ཡ་ལགས། ཏེ་སློབ་ཕྲུག་ལུ་སློབ་སྟོན་འབད་ནི་རྐྱངམ་ཅིག་མེན་པར་ཞིན་ན་ཏེ་ཕྱི་ཀུན་ཚང་ཤེས་ཡོན་ཟེར་ཏེ་ག་ར་ཏེ་དཔེ་འབད་བ་ཅིན་ད་ང་གིས་དཔེ་དག་པ་ཅིག་ཞུ་གེ། ཏེ་དཔེ་འབད་བ་ཅིན་ང་བཅས་ར་སློབ་གྲྭ་ཁག་ནང་ལུ་ཏེ་དང་ཏེ་ག་ཅི་ར་འབད་རུང་སློབ་གྲྭ་གི་ཏེ་ད་སློབ་སྟོན་དང་ལས་རིམ་གཞན་འདི་ཚུ་ཏེ་འགོ་མ་བཙུགས་པའི་གི་ཧེ་མ་ལུ་ཏེ་ང་བཅས་ར་འཆར་གཞི་བརྩམ་དགོཔ་འདི་ཁག་ཆེ་ལགས། ཏེ་ཨ་ནི་འབདཝ་ད་ལུ་འཆར་གཞི་བརྩམ་ནི་གི་འགན་ཁུར་འདི་སློབ་དཔོན་འདི་ཚུ་ལག་ནང་ལས་ཕོགཔ་ཨིན་ལགས། དེ་ཅོག་ར་འཐདཔ་སྦེ་དོ་རུང་ཏེ་གཞན་ལས་རིམ་ག་ཅི་ར་འགོ་འདྲེན་འཐབ་སྟེ་འབད་ཟེར་ཅི་རུང་ཧེ་མ་འཆར་གཞི་འདི་བརྩམ་ར་བརྩམ་དགོ། དེ་ལས་མར་ང་བཅས་ར་སློབ་དཔོན་དམངས་ལུ་ཏེ་བསྟུན་གྲོས་འབད་ཐོག་ལས་སྦེ་ཏེ་དེ་སྦེ་ལས་འཆར་གཞི་འདི་བརྩམ་ཞིནམ་ལས་རྐྱངམ་ཅིག་དེ་ལས་ང་བཅས་ར་ལས་རིམ་འདི་ཚུ་དེ་སྦེ་འགོ་འདྲེན་འཐབ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འཆར་གཞི་ཨ་ནི་བརྩམ་ནི་གི་ཐད་ཁར་ལྷོདཔ་ད་ལུ་ཏེ་ད་ཚོགས་སྡེ་དང་འདི་ནང་ལུ་ཨ་ཙི་ཅིག་ཏེ་འབྲེལ་བ་ཡོད་ཟེར་ཞུ་དོ་ལགས། ཏེ་འདི་ཅོག་ར་འཐདཔ་སྦེ་དོ་རུང་ཡང་གཞན་ཡང་ཏེ་ང་བཅས་ར་སློབ་གྲྭ་ནང་ལུ་བཏུབ་མ་བཏུབ་འདི་ཚུ་ལགས། ང་བཅས་ར་སློབ་ཕྲུག་འདི་ཚུ་གི་མཐའ་དོན་ལུ་ཏེ་སྤྱིར་བཏང་ང་བཅས་ར་སློབ་གྲྭ་གི་དོན་ལུ་སྦེ་ཏེ་ད་བཏུབ་མ་བཏུབ་ག་ཅི་འདུག་ག་འདི་ཚུ་ཡང་ག་ར་ང་བཅས་ཀྱིས་ཏེ་ད་སློབ་དཔོན་འདི་ཚུ་གིས་དབྱེ་ཞིབ་འབད་དགོ་ལགས། ཏེ་སློབ་དཔོན་འདི་ཚུ་གིས་ལྟ་རྟོག་འབད་དགོ། ཏེ་དེ་དང་བསྟུན་པའི་གི་ཏེ་ད་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ཏེ་གྲོས་ཆོད་འདི་ཚུ་བཏོན་དགོ་པས། དེ་ལས་མ་བཏུབ་པ་ཅིན་ཏེ་ག་དེ་འབད་བ་ཅིན་དྲག་ག། ཏེ་བཏུབ་པ་ཅིན་ཏེ་ཧེང་སྐལ་ལེགས་ཤོམ་ག་དེ་སྦེ་བཟོ་ནི་ཨིན་ན་ཨ་ནི་ཚུ་ག་ར་ཏེ་ང་བཅས་ར་སློབ་གྲྭ་ནང་ལུ་དེ་སྦེ་འབད་ ང་བཅས་ག་ར་གིས་མཁྱེན། དེ་སྦེ་འབད་དེ་ར་ཡོད། མཛད་དེ་ར་ཡོད། ཏེ་ཨ་ནི་འབད་ནི་འདི་གིས་ཏེ་ཚོགས་སྡེ་དང་གཅིག་ཁར་ལུ་ཁྲིམས་ཨ་ནི་འཆར་གཞི་བརྩམ་ནི་དང་ཨ་ནཱ་ལུ་འབྲེལ་བ་དེ་སྦེ་ཡོད་ཟེར་ཞུ་དོ་ལགས། ལགས། ད་གཅིག་འདི་ལགས། ད་ནཱ་གི་ཁ་ཐུག་ལས་ད་རང་བཞིན་གྱི་བསམ་འཆར་དང་འདི་ཚུ་ད་ལེ་ཤ་ར་ཡོདཔ་འོང་ག་མི་ཤེས། གཅིག་ད་རེས་ནཱ་གི་ཏེ་སློབ་དཔོན་གྱི་ལས་འགན་འདི་ནང་ལས་དགོངས་ཞུ་འབད་དེ་གིས་སྦེ་ཏེ་ད་རེས་ཏེ་མོང་སྒར་རྫོང་ཁག་ནང་ལས་དང་འདོད་ཅན་གྱི་ཏེ་རྒྱལ་ཡོངས་ཚོགས་སྡེ་གི་མི་ངོམ་ཅིག་གི་ཐོནམ་འབདཝ་ད་ལུ་ཨིན་ཅི་མིན་ཅི་ང་བཅས་ཀྱི་འབྲུག་རྒྱལ་ཁབ་འབྲུག་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་པོ་དང་འབྲུག་གི་མི་སེར་འབྲུག་རྒྱལ་ཁབ་ལུ་ཏེ་ཕྱག་ཕྱི་གང་དྲག་ཞུ་དགོཔ་འབད་བ་ཅིན་འབྲུག་རྒྱལ་རྩ་བ་གསུམ་ལུ་ཕྱག་ཞུ་དགོཔ་འབད་བ་ཅིན་ཨིན་ཅི་མིན་ཅི་འདི་བཟུམ་ནང་ལུ་ར་འབྲེལ་གཏོགས་འབད་དེ་གིས་སྦེ་ཕྱག་ཞུ་དགོཔ་སྦེ་ཨིན་ན་ཟེར། དེ་མེན་ད་རེས་ད་ལོ་དགུ་ལྷགཔ་ཅིག་ནང་སློབ་དཔོན་གྱི་ཕྱག་འགན་བཞེས་ཏེ་གིས་སྦེ་ཏེ་སློབ་ཕྲུག་ཚུ་ལུ་སློབ་སྟོན་འབད་འབདཝ་ད་ལུ་དེ་གིས་ལྷག་པར་དུ་ད་གཞུང་ལུ་ཕྱག་ཕྱི་ཞུ་བའི་གི་ཏེ་གནས་ལུགས་འདི་མི་ཐུག་ག་ཟེར། ད་ཏེ་ཨ་ནི་འབདཝ་ད་ལུ་འདི་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། ཏེ་ཨ་ནི་གུ་ལུ་ཏེ་ང་གིས་ང་ར་གི་བསམ་འཆར་ཞུ་དོ་ཞུ་བ་ཅིན་ལགས། ཏེ་ནཱ་གིས་གསུངས་མི་འདི་ཐུགས་བདེན་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་ཕྱག་ཞུ་ནི་ཟེརཝ་ད་ལུ་འབྲུག་རྩ་བ་གསུམ་ལུ་ཕྱག་ཞུ་ནི་འདི་ཏེ་ང་བཅས་ར་མ་སྒེར་གྱི་ལཱ་ཅིག་འབད་རུང་ཏེ་རང་རྐྱང་གི་ཨ་ནི་ལཱ་ཏེ་ཤོག་ཀུ་ཐ་ན་མ་ས་ཁ་ལས་ཤོག་ཀུ་ཅིག་འཐུ་སྦེ་འབད་དོ་རུང་ཏེ་འབྲུག་རྩ་བ་གསུམ་ལུ་ཏེ་ཕྱག་ཞུ་བའི་གི་ཚུལ་སྦེ་དེ་སྦེ་འགྱོཝ་ཨིན་ཟེར་ཞུ་ནི་ལགས། ཏེ་ཨིན་རུང་ང་ར་གིས་ཏེ་ད་རེས་ལོ་ངོ་དགུ་གི་རིང་ལུ་ཏེ་ད་སློབ་དཔོན་ནང་ལས་དགོངས་ཞུ་འབད་དེ་གིས་སྦེ་ཏེ་ཚོགས་སྡེ་གི་ནང་ལུ་ཏེ་དེ་སྦེ་བཅའ་མར་གཏོགས་ཏེ་གིས་སྦེ་ད་ཏེ་ཕྱག་ཞུ་ནི་ཟེརཝ་ད་ལུ་ཏེ་ག་ཅི་སྦེ་ད་ཅི་ནཱ་ཅིག་འདི་ང་ད་ཅི་སྔར་གོང་ལས་ཞུ་དོ་བཟུམ་སྦེ་ཏེ་ཨ་ནཱ་ལུ་ཏེ་ང་བཅས་ར་ཐད་ཀར་དུ་མི་སེར་དང་གཅིག་ཁར་ལུ་འབྲེལ་གཏོགས་འབད་ནི་གི་གོ་སྐབས་གནམ་མེད་ས་མེད་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་གིས་ད་རེས་ཚོགས་སྡེ་གི་ནང་ལུ་ཏེ་སློབ་དཔོན་ནང་ལས་མེན་པར་ཞིན་ན་ཏེ་ད་མ་ཚོགས་སྡེ་གི་འཐུས་མི་སྦེ་ཏེ་བཅའ་མར་གཏོགས་ཞིནམ་ལས་འབད་བ་ཅིན་དང་དེ་ལས་ང་བཅས་ར་མི་སེར་དང་གཅིག་ཁར་ལུ་ཐད་ཀར་དུ་སྦེ་ཏེ་འབྲེལ་བ་འཐབ་ཚུགས་ནི་མས། ཏེ་ཁོང་དང་གཅིག་ཁར་དུས་གཏན་འཇགས་འབྲེལ་བ་འཐབ་སྟེ་གིས་སྦེ་དེ་ལས་ང་བཅས་ར་རྒྱལ་ཁབ་ཀྱི་ཏེ་འཆར་གཞི་དང་སྲིད་བྱུས་འདི་ཚུ་ཏེ་གསར་བརྩམས་དང་དེ་ལས་ལེགས་བཅོས་ཀྱི་ཏེ་གོ་སྐབས་ཅིག་ཐོབ་ནི་མས་ཟེར་མནོ་བསམ་བཏང་སྟེ་གིས་སྦེ་དེ་སྦེ་བཅའ་མར་གཏོགས་ཡི་ཟེར་ཞུ་དོ་ལགས། ལགས། ད་ལྟོ་ལུ་ཅིག་མི་མང་ཤོས་ཅིག་གིས་ར་ག་དེ་སྦེ་སླབ་སྨོ་ཟེར་བ་ཅིན་ད་རེས་ནངས་པ་ད་དུས་ཅི་གི་ནང་ལུ་ལོག་ཅིག་ཁ་ལས་འབད་བ་ཅིན་གནམ་མེད་ས་མེད་རྟགས་མཚན་ལེགས་ཤོམ་ཅིག་མས་ལགས། ད་རྫོང་ཁག་མང་ཤོས་ཅིག་ནང་ར་དང་འདོད་ཅན་གྱི་ཏེ་མི་ངོམ་ལེ་ཤ་ར་ཐོན་འབདཝ་ད་ལུ་མི་སེར་ལུ་གདམ་ཁ་ཅིག་ལེགས་ཤོམ་ཐོབ་ནི་མས། ལོག་ཅིག་ཁ་ལས་འབདཝ་ད་ལུ་ད་འདི་ནང་ལུ་མི་ངོམ་འདི་ཏེ་ཚད་དང་ལྡན་ཏོག་ཏོ་མེད་པར་མང་དྲགས་པའི་ཁ་ལས་ཧེང་སྐལ་མི་སེར་ཚུ་མགུ་འཐོམ་བཅུག་ནི་གི་ཉེན་ཁ་འདུག་པ་ལགས། ཨ་ནི་འབདཝ་ད་ལུ་སྤྱིར་བཏང་མི་མང་གི་བསམ་འཆར་ལུ་ག་དེ་སྦེ་བཀོདཔ་སྨོ་ཟེར་བ་ཅིན་དུས་ཅི་གི་ནང་ལུ་དེ་སྦེ་ཏེ་གནམ་མེད་ས་མེད་གཅིག་ཤུལ་གཉིས་ཤུལ་སྦེ་དེ་སྦེ་ཐོན་མི་འདི་མང་ཤོས་ཅིག་གིས་ར་ཐོབ་གོ་ས་ཐོབ་རིམ་པ་འདི་ཚུ་ལུ་བལྟ་སྟེ་གིས་མེན་ན་ཟེར་ལགས། ཏེ་འདི་ནཱ་གི་ཁ་ཐུག་ལས་ཐད་རི་བ་རི་འདི་མེན་ག་ལགས། ད་གཞན་གྱི་ཐད་ཁར་ང་ཞུ་ནི་མེད་ལགས། ཏེ་ད་ང་ར་གི་ཐད་ཁར་བཟུམ་ཅིག་འབད་བ་ཅིན་ད་མ་པ་ང་བཅས་ར་བཅའ་མར་གཏོགས་མི་འདི་ཏེ་འཐུས་མི་འདི་ཏེ་ད་ཚོགས་སྡེ་གི་ནང་ལུ་ཏེ་མངམ་ཏེ་ཐོནམ་ཨིན་པས། ཐོན་ཏེ་ར་འབད་ཟེར་རུང་འདི་མ་པ་ད་ཅི་ནཱ་གིས་གསུངས་ཏེ་ཏེ་ང་བཅས་ར་མི་སེར་གྱི་དོན་ལུ་ཏེ་གདམ་ཁ་གི་གོ་སྐབས་འདི་གནམ་མེད་ས་མེད་ཏེ་གོ་སྐབས་བྱུངམ་ཨིན་པས་ཟེར་ལགས། ཏེ་ཨ་ནི་འབདཝ་ད་ལུ་ད་ང་ར་གི་ཐད་ཁར་འབད་བ་ཅིན་ད་ཐོབ་གོ་ས་དང་ཨ་ནི་གི་དོན་ལུ་རྩ་དང་སྤུ་ལས་ར་མེད། ད་ང་ར་བཟུམ་ཅིག་གི་ཐད་ཁར་ད་ལྟོ་ཐད་ཀར་དུ་ང་ར་གི་སྐོར་ལས་ཞུ་གེ། ཏེ་ང་གིས་ད་ཨ་ནི་སྦེ་བཅའ་མར་གཏོགས་མི་ད་ཅི་ཞུ་དོ་བཟུམ་སྦེ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ཏེ་མི་སེར་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྦེ་འབད་ནི་གི་གོ་སྐབས་འདི་འདི་ནང་ལུ་མངམ་འདུག་ཟེར་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཏེ་ང་ར་གི་སྤྲོ་བ་ཡང་ཏེ་ང་ར་ངེ་གི་སྤྲོ་བ་ཟེར་རུང་ཏེ་ང་ར་མི་དང་གཅིག་ཁར་ལུ་འབྲེལ་བ་འཐབ་ནི་འདི་ཨིན་པ་ལས་བརྟེན་ཏེ་གིས་སྦེ་དེ་ལས་ཏེ་ཁོང་གིས་རྒྱབ་སྐྱོར་གནང་། ག་དེམ་ཅིག་སྦེ་ཁོང་གིས་མི་སེར་གྱིས་རྒྱབ་སྐྱོར་གནང་སྟེ་གིས་སྦེ་ད་རེས་བཙག་འཐུ་གྲུབ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་ང་གིས་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཏེ་ཕྱག་ཞུ་ནི་ཟེར་བའི་གི་ཏེ་མནོ་བསམ་བཏང་སྟེ་གིས་སྦེ་ར་ང་ར་གིས་ཏེ་དེ་སྦེ་བཅའ་མར་གཏོགས་བཏུབ་ཡི་ཟེར་ཞུ་དོ་ལགས། ལགས། ད་ལོག་ཅིག་ཁ་ལས་ཅིག་ང་ནཱ་ལུ་ཨ་ནི་འཕྲོ་མཐུད་དེ་ཞུ་དགོ་ནི་མས་ལགས། ཅིག་རང་གི་ད་ཤེས་ཚད་དང་ལྕོགས་གྲུབ་འཇོན་ཐང་དེ་གི་ནང་ལས་ཡང་ཏེ་བསམ་པ་སེམས་ཀྱི་ཀུན་སློང་ཀུན་སྤྱོད་འདི་ཡང་གནམ་མེད་ས་མེད་ཁག་ཆེཝ་འདི་ཏེ་གནམ་མེད་ས་མེད་གལ་ཆེཝ་ཅིག་ཨིན་པས་ལགས། ཨ་ནི་འབདཝ་ད་ལུ་ཏེ་ནཱ་གིས་ད་རེས་དང་འདོད་ཅན་གྱི་མི་ངོམ་ཅིག་སྦེ་ཐོན་འབདཝ་ད་ལུ་ཏེ་མོང་སྒར་རྫོང་ཁག་ནང་ལུ་ད་དོ་འགྲན་ཅན་གྱི་ཏེ་དང་འདོད་ཅན་གྱི་མི་ངོམ་ལེ་ཤ་ཡོད་པའི་གི་ལོ་རྒྱུས་འདི་ཚུ་ང་བཅས་གནས་ཚུལ་འདི་ཚུ་ང་བཅས་ཀྱིས་དེ་སྦེ་གོ་འབདཝ་ད་ལུ་ནཱ་གི་ཁ་ཐུག་ལས་འདི་ཨིན་ཅི་མིན་ཅི་འདི་གི་འདི་ནང་ལས་ཏེ་ད་ལྟོ་འཐུས་མི་ཚུ་གིས་དང་འདོད་ཅན་གྱི་མི་ངོམ་ཚུ་ལས་གྲལ་ལས་ག་ར་གིས་ང་དྲག་ང་ལྕོགས་ང་ར་གདམ་འཐུ་འབད་དགོ་ཟེར་ཨིན་ན། ཡང་ན་ང་ར་ཏེ་གཡོག་ནང་ལུ་དགོངས་ཞུ་སྟེ་གིས་སྦེ་དེ་སྦེ་ཏེ་འབྲེལ་གཏོགས་འབད་མི་འདི་མི་སེར་ལུ་གདམ་ཁ་བྱིན་ནི། གདམ་ཁ་བྱིན་མི་གི་མཐའ་མ་ལུ་ཏེ་མཐའ་མཇུག་ཁར་ཏེ་ཐག་བཅད་ནི་འདི་མི་སེར་ཨིན་པ་ལས་བརྟེན་ཏེ་གིས་སྦེ་ད་ང་མ་ཐོབ་ད་རུང་ཁྱད་མེད་ཟེར་འདི་ག་དེ་སྦེ་སྨོ་ལགས། ལགས། བཀའ་དྲིན་ཆེ་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཏེ་ང་བཅས་ར་མོང་སྒར་རྫོང་ཁག་ནང་ལུ་ཏེ་ད་རེས་འབད་བ་ཅིན་ང་བཅས་ར་དང་འདོད་ཅན་གྱི་འཐུས་མི་ཏེ་ཧ་ལམ་16་དེ་ཅིག་ཐོན། ཨ་ནི་སྦེ་ད་རེས་16་དེ་ཅིག་ཐོན་ཡོད་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ང་ར་གི་ཐད་ཁར་འབད་བ་ཅིན་ཏེ་ང་ཉམས་མྱོང་ཡོད། ང་ལུ་ལྕོགས་གྲུབ་ཡོད། ང་ལུ་ཏེ་རྒྱབ་སྐྱོར་ང་ལུ་ར་བྱིན་དགོ་ཟེར་བའི་གི་མནོ་བསམ་དེ་སྦེ་བཏང་སྟེ་རྩ་དང་སྤུ་ལས་ར་ཏེ་ད་རེས་ཚོགས་སྡེ་གི་ནང་ལུ་ཐོནམ་མེན་ཟེར་ཞུ་དོ་ལགས། ཏེ་གཙོ་བོ་ར་ཏེ་དང་པ་ཟེརཝ་ད་ལུ་ཏེ་ང་ར་གིས་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ཨིན། ཏེ་ང་ར་ལོ་ངོ་དགུ་གི་རིང་ལུ་ ཏེ་ད་སློབ་དཔོན་ཅིག་སྦེ་ཕྱག་ཞུ་འབདཝ་ད་ལུ་ཏེ་ང་ར་གིས་ཏེ་ད་སྐོར་ལས་དབྱེ་ཞིབ་ཅིག་འབད་འབདཝ་ད་ལུ་ད་འབདན་ཏེ་ཁྱོད་དུས་ཚོད་རན་ར་རན་ཆི་ནུག་ཟེར་མནོ་སྟེ་གིས་སྦེ་ཏེ་དེ་སྦེ་ཚོགས་སྡེ་ནང་ལུ་བཅའ་མར་གཏོགས་པས་ཟེར་ཞུ་དོ་ལགས། ཏེ་ད་གཞན་གྱི་ཐད་ཁར་ལྷོདཔ་ད་ལུ་ཏེ་རོགས་ཁོང་ཡང་ཏེ་རོགས་ཤེས་ཚད་དང་ཏེ་ད་ཉམས་མྱོང་ཅན་ཙང་ཙ་ར་འོང་། ཏེ་ཨིན་དེ་ར་འབད་ཟེར་ཅི་རུང་ཏེ་ཐད་ཀར་དུ་ཏེ་ད་ང་ལུ་ལྕོགས་གྲུབ་ཡོད་ང་ལུ་ར་བྱིན་དགོ་ཟེར་བའི་གི་ཨ་ནི་འདི་ངེའི་ཧོངས་ཏོ་ལས་མནོ་བསམ་བཏང་ཡང་མ་བཏང་། ཨིན་རུང་ད་ཨ་ནི་གོ་སྐབས་གནམ་མེད་ས་མེད་ཀྱི་ཏེ་ད་གསེར་ལས་དཀོན་པའི་གི་གོ་སྐབས་བཟུམ་ཅིག་ཨིན་པས། དེ་ནང་ལུ་ཚར་གཅིག་ང་བཅས་ར་བཅའ་མར་གཏོགས་དགོཔ་འདི་གལ་ཆེ་མནོ་བའི་གི་མནོ་བསམ་ཅིག་བཏང་སྟེ་གིས་སྦེ་བཅའ་མར་གཏོགས་དོ་ཟེར་ཞུ་དོ་ལགས། ལགས། ད་ཅི་ད་ནཱ་གི་མཁས་མཆོག་དང་འབྲེལ་ཏེ་གིས་སྦེ་དྲི་བ་ཅིག་ཞུ་གེ་ལགས། ང་གིས་ཅི་ནཱ་གིས་ད་ལོ་ངོ་དགུ་གི་རིང་ལུ་སློབ་དཔོན་ཅིག་སྦེ་ཕྱག་ཞུ་སྟེ་གིས་སྦེ་འབདཝ་ད་ལུ་ད་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་འདི་ག་ནི་བ་རྩ་ཅན་གྱི་ཏེ་བསྐྱར་ཞིབ་ཀྱི་ཚོགས་ཁང་ཁྲིམས་བཟོ་ཨིན་པའི་ཁར་ལུ་བསྐྱར་ཞིབ་ཀྱི་ཚོགས་ཁང་ཅིག་སྦེ་འབདཝ་ད་ལུ་དེ་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ད་རེས་ཤེས་རིག་གི་སྤུས་ཚད་ཀྱི་གནས་སྟངས་དང་གནས་ཚུལ་འདི་ག་ཅི་བཟུམ་ཅིག་ལུ་ལྷོད་དེ་ཡོད་ག་ཟེར། ཏེ་ད་ལས་ཕར་ཏེ་ནཱ་གིས་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོངམ་འབད་བ་ཅིན་དེ་གི་ནང་ལུ་ཏེ་རྒྱབ་སྐྱོར་དང་གྲོགས་རམ་ཚུ་ག་དེ་སྦེ་ཕུལ་ཚུགས་ག་ཟེར་མི་ཅིག་ལགས། ལེགས་སྐྱེས་ཀྱི་དོན་ལས། ལགས་སོ་ལགས། བཀའ་དྲིན་ཆེ། ཏེ་ང་བཅས་ར་ད་ནཱ་གི་དྲི་བ་འདི་ད་ལྟོ་ཤེས་རིག་གི་སྤུས་ཚད་གུ་ཨིན་པས། ད་ཤེས་རིག་གི་སྤུས་ཚད་འདི་ད་ད་ལྟོ་ཚུན་ཚོད་ང་བཅས་ར་ཏེ་ད་གནས་ཚུལ་འདི་ཚུ་ནང་ལས་འབད་རུང་ཏེ་ང་བཅས་ར་མི་གི་ཏེ་ད་བསམ་འཆར་འབད་དེ་འབད་ཟེར་ཅི་རུང་ག་ར་གིས་ཏེ་ད་ཤེས་རིག་གི་སྤུས་ཚད་འདི་མར་ཉམས་པའི་གི་མར་ཉམས་ཏེ་ར་ཡོད་ཟེར་བའི་གི་མར་ཉམས་ཏེ་འདུག་ཟེར་བའི་གི་དེ་སྦེ་གསུངམ་ཨིན་པས། ཏེ་ཨིནམ་དང་བཅས་པ་ལུ་ད་ང་བཅས་ར་ཕྲང་སྟེ་ར་ཞུ་དགོ། ང་ར་གིས་སློབ་དཔོན་ཅིག་འབད་འབདཝ་ད་ང་བཅས་ཀྱིས་ཏེ་ཨ་ཙི་ཅིག་འདི་ནང་ལུ་ཏེ་ད་འགན་ཁུར་ཅིག་འབག་སྟེ་གིས་སྦེ་ལཱ་འབད་བ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ཀྱིས་ཐད་ཀར་དུ་ཁོང་ལུ་ཤེས་རིག་གི་སྤུས་ཚད་འདི་མར་ཨིན་པས་ཟེར་བའི་གི་ང་བཅས་ཀྱིས་མ་འགྱོ། ཤེས་རིག་གི་སྤུས་ཚད་འདི་སྔོན་མ་བཟུམ་སྦེ་ར་ཡོད་ཟེར་སྦེ་ཞུ་མི་ཚུགས་ལགས། ག་ཅི་སྨོ་ཟེར་བ་ཅིན་ད་རྡོག་རྡོག་རིལ་རི་སྦེ་ད་མི་རང་རྐྱང་ཨིན་ལགས། ང་ར་གིས་ཐད་ཀར་ད་ང་བཟུམ་ཅིག་གིས་ཏེ་ད་ཞིབ་འཚོལ་འབད་འབདཝ་མེད། ཨིན་རུང་ཏེ་ང་ཏེ་ད་མི་འདི་ཚུ་གིས་ཏེ་ད་ཁོང་གིས་ད་ཤེས་རིག་གི་སྤུས་ཚད་འདི་མར་ཉམས་པའི་གི་ཏེ་བསམ་འཆར་ཅིག་བཀོད་ཐོན་པ་ལས་བརྟེན་ཏེ་གིས་སྦེ་ཏེ་ནད་མ་འོངམ་ལས་རིམ་གྲོ་ཟེར་སླབ་དོ་བཟུམ་སྦེ་ཏེ་ང་བཅས་ཀྱིས་ཏེ་ཨ་ནི་ཁོང་གིས་སླབ་མི་འདི་གུ་ལུ་ཏེ་ཚར་ཅིག་ཉན་དགོཔ་འདི་ཁག་ཆེ་བས་ལགས་ང་བཅས་ཀྱིས། ཏེ་ཨ་ནི་འབད་ནི་འདི་གིས་ར་ཏེ་ང་བཅས་ར་གཞུང་དང་དེ་ལས་དེ་བཟུམ་སྦེ་ང་བཅས་ར་ཤེས་རིག་ལྷན་ཁག་གི་ཧོངས་ཏོ་ལས་སྦེ་ཏེ་ཨ་ནི་སློབ་ཕྲུག་འདི་ཚུ་གི་མཐའ་དོན་ལུ་དམིགས་ཏེ་གིས་སྦེ་འཆར་གཞི་རྣམ་པ་སྣ་ཚོགས་བརྩམས་ཏེ་གིས་སྦེ་ཡོད་ཟེར་ཞུ་དོ་ལགས། ད་དཔེ་འབད་འགྱོ་ཞིནམ་འབད་བ་ཅིན་ད་སློབ་ཕྲུག་འདི་ཚུ་གི་མཐའ་དོན་ལུ་ཏེ་ད་སློབ་གྲྭ་ལྟེ་བ་ཟེར་ད་རེས་ནངས་པ་གཞི་བཙུགས་འབད་ཡི་ལགས། ད་ཁོང་གི་ཤེས་རིག་གི་སྤུས་ཚད་ཡར་རྒྱས་བཏང་ནི་གི་དོན་ལུ། ཏེ་དེ་བཟུམ་སྦེ་སློབ་དཔོན་འདི་ཚུ་ལུ་སློབ་དཔོན་རེ་རེ་བཞིན་དུ་ལུ་ཏེ་ད་ཨ་ནི་སྦེ་ཁོང་ར་གི་ཏེ་སློབ་དཔོན་གྱི་ཤེས་ཡོན་རྒྱ་སྐྱེད་ཀྱི་ལས་རིམ་འདི་ཚུ་དང་ཏེ་སྦྱོང་བརྡར་འདི་ཚུ་ཡང་ལེ་ཤ་ཅིག་ར་ཏེ་འགོ་འདྲེན་འཐབ་སྟེ་གིས་གནང་ཡི་ཟེར་ཞུ་ནི་ལགས། ཏེ་ཨ་ནི་ཚུ་ག་ར་ད་ལྟོ་གཞུང་གིས་དེ་སྦེ་གནང་སྟེ་ཡོད། ཤེས་རིག་ལྷན་ཁག་གིས་རྒྱབ་སྐྱོར་འབད་དེ་ཡོད། དེ་ལས་དེ་བཟུམ་སྦེ་ང་བཅས་ར་སློབ་གྲྭ་ཁག་གི་སློབ་དཔོན་འདི་ཚུ་གིས་ཏེ་གནམ་མེད་ས་མེད་འདི་ལུ་བརྩོན་ཏེ་ར་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ལས་ཕར་འབད་དེ་འབད་ཟེར་རུང་ག་དེམ་ཅིག་སྦེ་ད་མི་ང་བཟུམ་ཅིག་ཏེ་ད་ཚོགས་སྡེ་གི་ནང་ལུ་བཅའ་མར་ཨ་ནི་གཏོགས་ཏེ་གིས་སྦེ་ཏེ་ད་བཙག་འཐུ་གྲུབ་ཡར་སོངམ་བཟུམ་ཅིག་འབད་བ་ཅིན་ད་མོང་སྒར་རྫོང་ཁག་གི་ཧོངས་ཏོ་ལས་ང་བཙག་འཐུ་གྲུབ་ཡར་སོངམ་བཟུམ་ཅིག་འབད་བ་ཅིན་ད་ཨ་ནི་ད་ལྟོ་ཚུན་ཚོད་ང་བཅས་གཞུང་དང་ཤེས་རིག་ལྷན་ཁག་གིས་ཏེ་ཤེས་རིག་གི་སྤུས་ཚད་འདི་ཏེ་ཡར་དྲག་བཏང་ནི་གི་དོན་ལུ་ཏེ་འཆར་གཞི་རྣམ་པ་སྣ་ཚོགས་བརྩམས་ཏེ་གིས་སྦེ་ཏེ་དེ་སྦེ་མཛད་དེ་ཡོད། དེ་གུ་ལུ་ཏེ་རང་གིས་ཡང་ཏེ་སྲིད་བྱུས་འདི་ཚུ་ལུ་ལེགས་ཤོམ་ཡོདཔ་འགྱོ་ཞིནམ་འབད་བ་ཅིན་དེ་ལུ་ཧེང་སྐལ་རྒྱབ་སྐྱོར་དང་ཡར་རྒྱས་བཏང་ནི་གི་དོན་ལུ་འབད་ནི་ཨ་ནི་འཆར་གཞི་བརྩམ་ནི་དང་ཏེ་ད་ལེགས་ཤོམ་མེདཔ་འགྱོ་ཞིནམ་སྦེ་ཨ་ནི་བཟུམ་ཨ་ནི་ལས་རིམ་འདི་ཚུ་ཏེ་གནམ་མེད་ས་མེད་ལེགས་ཤོམ་ཅིག་མེད། ཨ་ནི་བཟུམ་འབད་བ་ཅིན་ཏེ་འདི་བཞག་ནི། ཏེ་ལེགས་ཤོམ་ཡོད་པ་ཅིན་འཕྲོ་མཐུད་སྦེ་འབད་ནི་གི་ཏེ་ཨ་ནི་སྦེ་ཡོད་ཟེར་ཞུ་དོ་ལགས། ལགས། ད་ད་རུང་འཕྲོ་མཐུད་དེ་ཅིག་ཡང་ཞུ་དགོ་ནི་མས་ལགས། ད་མི་མང་ཤོས་ཅིག་གིས་ར་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་སྲིད་བྱུས་ཤེས་རིག་གི་སྲིད་བྱུས་དང་ལམ་ལུགས་འདི་ཚུ་ལུ་བལྟ་སྟེ་འབད་འབདཝ་ད་ལུ་ཏེ་ནཱ་སློབ་དཔོན་ཅིག་འབད་འབདཝ་ད་ལུ་སློབ་ཁང་ནང་ལུ་སློབ་ཕྲུག་ཚུ་ལུ་སློབ་སྟོན་འབད་འབདཝ་ད་ལུ་ང་བཅས་ཀྱི་ཤེས་རིག་གི་སྲིད་བྱུས་དང་ལམ་ལུགས་འདི་ནང་ལུ་རྩ་གཞུང་འདི་ཚུ་ལུ་བལྟ་སྟེ་འབད་འབདཝ་ད་ལུ་སློབ་གྲྭ་ནང་ལུ་ཆོས་ཡོན་ཏན་སོ་སོ་ཅིག་དང་ད་ལཱ་གཡོག་གི་གོ་སྐབས་འདི་སོ་སོ་ཅིག་འབད་འབདཝ་ད་ལུ་ད་ང་བཅས་ཀྱི་རྩ་གཞུང་འདི་ནང་ལུ་ར་ད་སློབ་སྟོན་འབད་ཐངས་ཀྱི་ལམ་ལུགས་འདི་ར་ཏེ་ཧ་ལམ་ཅིག་འགྱུར་བཅོས་འབད་འབད་བ་ཅིན་ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་ན་གཞོན་དང་འབྲེལ་བའི་གི་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་སྦོམ་སྦེ་ར་ཡོདཔ་ནཱ་གིས་མཁྱེན། ག་ར་གིས་མཁྱེན། དེ་ཚུ་ཡང་ཧ་ལམ་ཅིག་སེལ་ཚུགས་ནི་མས་ཟེརཝ་ད་ལུ་ནཱ་གིས་ག་དེ་སྦེ་བྱུངམ་མས་ལགས། ད་ལོ་དགུ་གི་ཉམས་མྱོང་གི་ཐོག་ལས་འབདཝ་ད་ལུ། ད་ང་བཅས་ར་རྩ་གཞུང་གི་ཐད་ཁར་ལུ་ད་ང་བཅས་ར་རྩ་གཞུང་འདི་ཏེ་ཕྲང་སྟེ་ར་ཞུ་དགོ། ད་ལྟོ་ཚུན་ཚོད་ང་བཅས་ར་ཤེས་རིག་ལྷན་ཁག་གིས་ཏེ་ང་བཅས་ར་ཤེས་རིག་གི་རྩ་གཞུང་འདི་ད་སློབ་ཕྲུག་འདི་ཚུ་གི་མཐའ་དོན་ལུ་ད་མཁས་མཆོག་དང་མཁས་པ་ཏེ་མང་ཧེང་བཟུམ་ཅིག་གིས་ཏེ་རོགས་ཏེ་དེ་སྦེ་ཞིབ་འཚོལ་དང་ཞིབ་འཚོལ་འབད་ཐོག་ལས་སྦེ་དེ་སྦེ་བརྩམས་གནང་གནངམ་ཨིན་པས་ཟེར་ཞུ་དོ་ལགས། ཏེ་ཨ་ནི་དང་འབྲེལ་ཏེ་གིས་སྦེ་ད་ང་བཅས་ར་སློབ་ཕྲུག་ན་གཞོན་འདི་ཚུ་ལགས་ཏེ་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ནཱ་རྩ་གཞུང་དང་ཨ་ནི་འབྲེལ་བ་མེདཔ་སྦེ་མེན། མ་གཞི་ནཱ་ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་མི་གི་མི་རློབས་ཡང་ཏེ་ད་ལོ་གཅིག་བ་ལོ་གཅིག་ཏེ་ཡར་དྲག་འགྱོ་བ་ལས་བརྟེན་ཏེ་གིས་སྦེ་ཏེ་གཡོག་གི་གོ་སྐབས་སྦེ་ལེན་ཚུགས་པ་ལུ་ལཱ་ཁག་འདུག་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ངེའི་ཧོངས་ཏོ་ལས་ད་ཨ་ནི་ལུ་ད་ཕྲང་ད་བཟློག་ཐབས་ཟེར་རུང་ང་རའི་ཧོངས་ཏོ་ལས་འཕྲོ་མཐུད་དེ་ར་ཏེ་འདི་གི་དོན་ལུ་ག་ཅི་འབད་བ་ཅིན་དྲག་ག་ཟེར་བ་ཅིན་ད་ལཱ་གཡོག་མ་ཐོབ་པའི་གི་དཀའ་ངལ་སེལ་ཐབས་ཀྱི་དོན་ལུ་འདི་མ་པ་ད་རེས་ནི་ང་བཅས་ར་གཞུང་གིས་ཏེ་ང་བཅས་ར་སློབ་ཕྲུག་ན་གཞོན་འདི་ཚུ་གི་དོན་ལུ་ཏེ་རུང་སྐྱིན་འགྲུལ་འདྲཝ་སྒེར་གྱི་ཏེ་ཨ་ནི་སྦེ་ཁོང་ར་གིས་ཨ་ནི་གཞི་བཙུགས་འབད་ནི་གི་དོན་དག་ལུ་ཏེ་ད་སྐྱིན་འགྲུལ་འདི་ཚུ་གནང་དང་གནང་བཞིན་པ་ར་འདུག། ཏེ་ཨ་ནི་བཟུམ་སྦེ་ང་བཅས་ཀྱི་གཞུང་གི་ཧོངས་ཏོ་ལས་ད་ལས་ཕར་འབད་དེ་འབད་ཟེར་རུང་ཏེ་དེ་བཟུམ་གྱི་ཏེ་སྐྱིན་འགྲུལ་གྱི་ལས་རིམ་འདི་ཚུ་ཏེ་ཨ་ཙི་ཅིག་ཏེ་ད་གྱངས་ཁ་ཡར་སེང་སུ་ཅིག་སྦེ་ཏེ་ཨ་ནི་སྦེ་གནང་དཔ་འདྲཝ་ཅིག་འབད་བ་ཅིན་ཏེ་ལཱ་གཡོག་མ་ཐོབ་པའི་དཀའ་ངལ་སེལ་ཚུགསཔ་བཟུམ་སྦེ་ར་ཏེ་ང་གིས་དེ་སྦེ་ཚོརཝ་མས། ཏེ་ད་ང་བཅས་ར་རྩ་གཞུང་དང་ཏེ་འབྲེལ་བ་ཡོད་མེད་ཨ་ནི་སྦེ་འདི་གནམ་མེད་ས་མེད་ང་གིས་མི་མཇལ། ཏེ་ག་ཅི་སྨོ་ཟེར་བ་ཅིན་རྩ་གཞུང་ཟེར་མི་འདི་ཏེ་གནམ་མེད་ས་མེད་ཀྱི་ཏེ་ད་ང་བཅས་མི་གཅིག་དང་གཉིས་ཀྱིས་ཨ་ནི་སྦེ་ཏེ་བརྩམས་བརྩམསམ་ད་ཨ་ནི་སྦེ་འབདཝ་རྩ་ལས་མེན་པས། ཏེ་ང་བཅས་ར་ཤེས་རིག་གི་ཨ་ནི་རྩ་གཞུང་འདི་ད་སློབ་ཕྲུག་བརྒྱ་སྟོང་གི་དོན་ལུ་དམིགས་ཏེ་གིས་སྦེ་དེ་སྦེ་ཏེ་བརྩམས་གནང་ད་ཨིན་པས་ཟེར་ཞུ་ནི་ལགས། ལགས། ད་རུང་ར་ད་ཤེས་རིག་དང་འབྲེལ་བ་ཅིག་ལགས། ད་ཅི་ནཱ་གིས་ཏེ་མི་མང་ལུ་ག་དེ་སྦེ་ཞུ་དེས་ཟེར་བ་ཅིན་ད་ཤེས་རིག་གི་སྤུས་ཚད་དེ་ཡར་འགྱོ་ཡི་ལོ་མར་ཉམས་འགྱོ་ཡི་ལོ་ཏེ་གོང་འཕེལ་འགྱོ་ཡི་ལོ་ཟེར་ག་ཅི་ཞུ་མི་ཤེས། ཏེ་ཨིན་དེ་ར་འབད་རུང་གཞུང་གི་ཁ་ཐུག་ལས་ཐབས་ལམ་ལེ་ཤ་ཅིག་སྒྲིག་སྟེ་གིས་སྦེ་ཏེ་ཕྱག་ལཱ་ཚུ་གནང་དང་གནང་བཞིན་དུ་འདུག། དེ་གི་ནང་ལས་ཡང་ཏེ་ང་བཅས་ཀྱི་སློབ་གྲྭ་ལྟེ་བ་འདི་ཨིན་པས་ཟེར་ནཱ་གིས་མི་མང་ལུ་ཞུ་དེས། ནཱ་གི་སེམས་ཁ་ལུ་སློབ་གྲྭ་ལྟེ་བ་འདི་ད་འདི་གཞུང་གི་ད་ཤེས་རིག་ལྷན་ཁག་གི་སྲིད་བྱུས་ཏེ་སློབ་གྲྭ་ལྟེ་བ་གི་སྲིད་བྱུས་ལམ་ལུགས་འདི་ལེགས་ཤོམ་ཅིག་ཨིན་པས་ག། ཡང་ན་འདི་ཨ་ཙི་ཙི་མ་བཏུབ་ཅིག་དང་འདྲ་མཉམ་ཅིག་མེད་པའི་གི་འདི་ནང་ཚོར་སྣང་ཚུ་ག་དེ་སྦེ་བྱུང་ཡི་ག་ཟེར་མི་ཅིག་ལགས། ལགས་སོ་ལགས། ད་སློབ་གྲྭ་ལྟེ་བ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་ད་ང་བཅས་ར་གཞུང་གིས་ཏེ་ང་བཅས་ར་མི་སེར་གྱི་མཐའ་དོན་ལུ་ཏེ་གནམ་མེད་ས་མེད་ཏེ་ད་ཁོང་གིས་མནོ་བསམ་བཏང་སྟེ་གིས་སྦེ་ལགས། ཏེ་ཐུགས་བཞེད་བཞེས་ཏེ་གིས་སྦེ་ཏེ་དེ་སྦེ་གཞི་བཙུགས་གནང་གནངམ་ཨིན་པས། ཏེ་འདི་ནང་ལས་ང་གིས་སློབ་གྲྭ་ལྟེ་བ་ནང་ལུ་ལོ་ངོ་གཅིག་གི་རིང་ལུ་ཏེ་སློབ་གྲྭ་ལྟེ་བ་ནང་ལུ་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས་སློབ་དཔོན་སྦེ། ཏེ་ཨ་ནི་འབདཝ་ད་ལུ་ང་བཅས་ར་སློབ་ཕྲུག་འདི་ཚུ་གི་མཐའ་དོན་ལུ་འདི་ཏེ་གནམ་མེད་ས་མེད་ཀྱི་ཕན་པ་དེ་སྦེ་ང་གིས་མཇལ་ཡི་ཟེར་ཞུ་དོ་ལགས། ང་བཅས་ར་ག་ཅི་སྨོ་ཟེར་བ་ཅིན་ཏེ་རོགས་ཕམ་ཉམ་ཆུང་གི་ཏེ་སློབ་ཕྲུག་འདི་ཚུ་ཡང་ཏེ་འདི་ནང་ལུ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནཱ་ལུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁོང་ལུ་ཏེ་གནམ་མེད་ས་མེད་ཀྱི་ཕན་པ་སྦོམ་སྦེ་ར་མཐོང་ཡི། དེ་ལས་ཁོང་ཡང་ཏེ་ད་ང་བཅས་ར་དཔེ་ཆ་ལྟ་ནི་ལུ་ཏེ་བརྩོན་འགྲུས་བསྐྱེད་སྦེ་ཨ་ནི་སྦེ་འབད་ས་ང་གིས་དེ་སྦེ་མཐོང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་གིས་ད་ཚུན་ཚོད་ང་གིས་མཇལ་མི་ནང་ལུ་འདི་ཏེ་སློབ་གྲྭ་ལྟེ་བ་འདི་གི་ཕན་པ་ཏེ་ཡོདཔ་སྦེ་ར་མཇལ་ཡི་ཟེར་ཞུ་དོ་ལགས། ངེའི་ཧོངས་ལས་འབད་བ་ཅིན་ད་ཡ་རང་རྐྱང་གི་བསམ་འཆར་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཅི་ད་ལོག་སྟེ་ར་ད་ནཱ་རྒེད་འོག་ནང་ལུ་འགྱོ་འདྲཝ་ཅིག་འབད་བ་ཅིན་ལགས། འདི་ད་རེས་ནཱ་གི་ཏེ་སློབ་དཔོན་གྱི་ཆ་རྐྱེན་ནང་ལས་དགོངས་ཞུ་འབད་དེ་གིས་སྦེ་ཏེ་རང་གི་རྒེད་འོག་གཡུས་སྒོ་དང་རྒེད་འོག་ནང་ལུ་འགྱོ་སྟེ་གིས་སྦེ་ཏེ་ད་རེས་དང་འདོད་ཅན་གྱི་རྒྱལ་ཡོངས་ཚོགས་སྡེ་གི་ཏེ་མི་ངོམ་ཅིག་སྦེ་འཐོན་འབདཝ་ད་ལུ་འདི་ཁྱོད་ར་གི་ཁ་ཐུག་ལས་ར་ཏེ་འདི་ནང་ལུ་ཡང་མི་སེར་ཚུ་ལུ་ཏེ་གོ་སྐབས་འདི་ཕུལ་ཕུལཝ་ཨིན་ན་ཟེར། ད་ང་གིས་ཨ་ནི་སྦེ་འཐོན་དོ་སྨ་རེ་ཟེར། ཏེ་ཡང་ན་འདི་ཁར་གྱི་རྒེད་འོག་འདི་ནང་གི་མི་སེར་ཚུ་གིས་ར་ད་འབདན་ཏེ་ཁྱེད་ཅིག་གིས་མི་དྲག་ག་ཟེར་ཏེ་ཁྱེད་ཅིག་གིས་ཅིག་དེ་སྦེ་འཐོན་འབད་བ་ཅིན་ང་བཅས་ར་ཅིག་སྤྱིར་བཏང་རྒེད་འོག་འདི་ནང་ལས་རྫོང་ཁག་བརྒྱུད་དེ་གིས་སྦེ་ཏེ་རྒྱལ་ཡོངས་ལུ་ཕན་ཐོགས་ཅིག་འབྱུང་ཚུགས་ནི་མས་ཟེར་བའི་གི་ཁོང་གི་ཁ་ཐུག་ལས་ཏེ་ཁྱེད་ལུ་འབད་བརྩོན་འབད་དེ་གིས་འོང་མེན་ན། ཡང་ན་ཁྱོད་རའི་ཁ་ཐུག་ལས་ར་ཁོང་ལུ་སྦེ་ཏེ་དེ་སྦེ་འབདཝ་ཨིན་ན་ཟེར་མི་ཅིག་ལགས། ཨ་ནི་གི་ད་ཨ་ནི་ད་ལྟོ་ང་ར་གིས་ད་རེས་དང་འདོད་ཅན་གྱི་ཏེ་ཚོགས་སྡེ་གི་འཐུས་མི་སྦེ་འཐོན་དགོ་མི་གི་ཏེ་རྒྱུ་མཚན་གཙོ་བོ་ར་ཏེ་ཕར་ང་བཅས་ར་གི་རྒེད་འོག་གི་ཏེ་མི་སེར་གྱིས་སྦེ་ཏེ་ང་ལུ་ཨ་ནི་སྦེ་ད་ཏེ་འཐོན་དགོ་པས་ཏེ་ཁོང་གིས་གསུངས་གསུངསམ་རྩ་ལས་ར་མེད། ཏེ་ང་ར་གིས་ར་ཏེ་ད་མནོ་བསམ་ཏེ་རྒྱ་ཆེཝ་སྦེ་བཏང་ཞིནམ་ལས་ཏེ་མི་སེར་གྱི་དོན་ལུ་ཏེ་ང་ར་རྒེད་འོག་གི་མཐའ་དོན་ལུ་ཏེ་ཨིན་ནི་འདི་ང་ར་གི་རྒེད་འོག་འདི་ནང་ལུ་ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ར་ཤེས་ཚད་ཡོད་མི་ཉམས་མྱོང་ཡོད་མི་ཏེ་མི་ངོམ་ཏེ་ང་བཅས་ར་ལེ་ཤ་ཡོད་ཟེར་ཞུ་དོ་ལགས། ཨིན་རུང་ད་ལྟོ་ཚུན་ཚོད་ང་བཅས་ར་རྒེད་འོག་ནང་ལས་ཏེ་ད་ཏེ་ག་གིས་ཡང་དེ་སྦེ་འདི་ནང་ལུ་འབྲེལ་གཏོགས་མ་འབད་ལགས། མ་མཛད་པས། ཏེ་ཨ་ནི་མནོ་བསམ་ཅིག་བཏང་སྟེ་གིས་སྦེ་ད་ང་གིས་ཡང་ཚར་གཅིག་ད་ཨ་ནཱ་ལུ་ཏེ་གོ་སྐབས་ཅིག་ལེན་ཏེ་གིས་སྦེ་འབད་བ་ཅིན་ཏེ་ད་ང་བཅས་ར་རྒེད་འོག་ལུ་ཡང་ཏེ་ད་ང་གིས་ཕན་ཐོགས་ཚུགས་ནི་མས་ཟེར་བའི་གི་མནོ་བསམ་ང་ར་གིས་ར་བཏང་། དེ་ལས་དེ་བཟུམ་སྦེ་ང་ར་ཕམ་སྤུན་ཆ་འདི་ཚུ་ལུ་ཏེ་བསྟུན་གྲོས་ཅིག་འཚོལ་སྦེ་ཨ་ནི་འབད་ཞིནམ་ལས་ཏེ་ང་གིས་ད་འདི་ནང་ལུ་ཚོགས་སྡེ་གི་འདི་ནང་ལུ་འབྲེལ་གཏོགས་འབད་ནི་སྦེ་ཏེ་ཐག་བཅད་བཅདཔ་ཨིན་ཟེར་ཞུ་དོ་ལགས། ལགས། ད་འདི་ཚུ་གནམ་མེད་ས་མེད་ཞུ་མི་འདུག་ལགས། ད་མཇུག་ར་ང་གི་ཁ་ཐུག་ལས་ལགས། ཅིག་ད་སྤྱིར་བཏང་གི་བཟུམ་ཅིག་སྦེ་ད་ཏེ་ད་ཅི་ནཱ་གིས་མི་མང་ལུ་ཞུ་དོ་བཟུམ་སྦེ་ཏེ་མོང་སྒར་རྫོང་ཁག་ནང་ལུ་ཧ་ལམ་དང་འདོད་ཅན་གྱི་མི་ངོམ་16་དེ་ཅིག་ཐོན་ཡོད་པའི་གི་ལོ་རྒྱུས་ནཱ་གིས་གནས་ཚུལ་བཟུམ་ཅིག་སྦེ་མི་མང་ལུ་ཞུ་གནང་སྟེ། ཨ་ནི་འབདཝ་ད་ལུ་ཨ་ནི་16་གི་ནང་ལས་ཏེ་མོང་སྒར་རྫོང་ཁག་གི་མི་སེར་ཚུ་གིས་ཨིན་ཅི་མིན་ཅི་ཁྱོད་ར་གདམ་འཐུ་འབད་དགོ། ཁྱོད་ར་ཏེ་བཙག་འཐུ་གྲུབ་དགོ་ཟེར་བ་ཅིན་ཁོང་15་གི་གྲས་ལས་ཁྱོད་ལུ་གཞན་དང་མ་འདྲ་བའི་གི་ཁྱད་ཆོས་ལྕོགས་གྲུབ་འཇོན་ཐང་ཚུ་ག་ཅི་ར་ཡོད་ག་ལགས། ལགས་སོ། བཀའ་དྲིན་ཆེ་ལགས། ད་ཏེ་ང་ལུ་ད་ཕྲང་སྟེ་ར་ཞུ་དགོ་པས། ད་རང་ད་གཞན་དེ་ཅིག་གིས་ཏེ་ད་རང་གིས་རང་བསྟོད་པ་རྐྱབ་དོ་བཟུམ་སྦེ་འགྱོཝ་ཨིན་པས། ཨིན་རུང་ད་ནཱ་གི་དྲི་བ་གི་ཏེ་ལན་ལུ་ཐད་ཀར་དུ་ཏེ་རང་གི་ཁྱད་ཆོས་འདི་ག་ཨིན་མི་འདི་ཏེ་ད་ཞུ་ར་ཞུ་དགོ་པས་ཞུ་ནི་ལགས། ཏེ་ ང་ལུ་ཁྱད་ཆོས་ག་ཅི་ཡོད་ཟེར་བ་ཅིན་ཏེ་ང་ལུ་ཏེ་མི་དང་གཅིག་ཁར་འབྲེལ་བ་འཐབ་ནི་གི་ཏེ་ལམ་ལུགས་འདི་ཚུ་གནམ་མེད་ས་མེད་ཏེ་ང་ར་གིས་ད་ཚུན་ཚོད་ཏེ་འཐུས་ཡོད་མ་ཤོར། ཏེ་ང་གིས་ཏེ་ལེགས་ཤོམ་སྦེ་འབྲེལ་བ་འདི་ཚུ་འཐབ་འཐབ་ས་ར་ཡོད། ཏེ་ང་ར་ལཱ་འབད་ས་ནང་འབད་དེ་འབད་ཅི་རུང་ལཱ་ཨ་ནི་ལཱ་མེན་པའི་གི་གཞན་ཏེ་ད་ཁྱིམ་ཚང་དང་རེ་ནང་ལས་ར་འབད་རུང་ཏེ་འབྲེལ་བ་གི་ཏེ་རིམ་པ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་ཏེ་བཞག་ཚུགས་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་མི་འདི་ངེའི་ཁྱད་ཆོས་ཅིག་འདི་ཏེ་ཨ་ནི་ཡོད་ཟེར་ཞུ་དོ་ལགས། དེ་ལས་གཉིས་པ་ཟེརཝ་ད་ལུ་ཏེ་ང་བཅས་ར་གཙོ་མི་གཙོ་ཏེ་ང་བཅས་ར་ད་ག་དེམ་ཅིག་སྦེ་མི་དང་གཅིག་ཁར་ལུ་འབྲེལ་བ་འཐབ་དགོཔ་ད་ལུ་མི་དང་གཅིག་ཁར་འབྲེལ་བ་འཐབ་ད་ལུ་གཙོ་བོ་ར་ཏེ་ད་ང་བཅས་ད་ཅི་ང་བཅས་ར་གི་ཆ་རོགས་གོང་ལས་ནཱ་བྱོན་མི་འདི་ཚུ་གིས་གསུངས་ཏེ་ཏེ་ང་བཅས་ར་གཙོ་བོ་ར་ཏེ་ཁ་སླབ་ཐངས་འདི་དགོཔ་ཨིན་ཟེར། ཏེ་ཨ་ནི་མི་འདི་གི་ཁ་སླབ་ཐངས་ཀྱི་ཐད་ཁར་འབད་དེ་འབད་ཅི་རུང་ཏེ་ང་གིས་གནམ་མེད་ས་མེད་ཅིག་འཐུས་མི་ཤོར། ཏེ་ཨ་ནི་མི་འདི་གི་ངེའི་ཁྱད་ཆོས་གཉིས་པ་འདི་ཨ་ནི་ཨིན་ཟེར་ཞུ་དོ་ལགས། ལགས། ད་དེ་ཟེར་ན་ཅིག་མིན་འདུག་ལགས། མཇུག་ར་ད་ང་གིས་དྲི་བ་མེད། ང་རའི་ཁ་ཐུག་ལས་ལགས། ལགས། ད་ཨ་ནཱི་ཁ་ཐུག་ལས་ཏེ་སྤྱིར་བཏང་ཏེ་ཁྱོད་ར་གི་དམིགས་བསལ་དུ་མོང་སྒར་རྫོང་ཁག་འོང་། དེ་གི་ནང་ལས་ཡང་ཏེ་ཁྱོད་ར་ཤར་མོན་རྒེད་འོག་ནང་གི་མི་སེར་ཚུ་ལུ་ཏེ་ག་ཅི་ཞུ་ནི་བཅའ་ནི་ཡོད་རུང་ལགས། ལགས་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་འདི་ང་བཅས་ར་མི་སེར་གྱི་མཐའ་དོན་ལུ་ཏེ་མི་སེར་བདེ་བ་བཀོད་ནི་གི་དོན་ལུ་ཏེ་བདེ་བ་བཀོད་ནི་གི་དོན་ལུ་ཏེ་ཐུགས་ཀྱི་དགོངས་བཞེད་ཟེར་རུང་འདི་ར་ཨིན། ཏེ་ཨ་ནི་འབད་ནི་འདི་གིས་ཏེ་ཐུགས་ཀྱི་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་སྒྲུབ་ཐབས་ཀྱི་དོན་ལུ་ང་གིས་ཕྱག་ཕྱི་ཞུ་ནི་གི་ཏེ་ང་ར་གི་མནོ་བསམ་དེ་སྦེ་ར་ཡོད། དེ་དང་གཅིག་ཁར་ལུ་ཏེ་ག་དེམ་ཅིག་སྦེ་ཏེ་མོང་སྒར་རྫོང་ཁག་གི་མི་སེར་གྱིས་ཏེ་ང་ལུ་ལྕོགས་གྲུབ་འདུག། ཏེ་མི་ངོམ་ང་ལུ་རྒྱབ་སྐྱོར་གནང་དཔ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་ཤུལ་ལས་ང་བཅས་ཀྱིས་གདམ་ཁ་རྐྱབ་མི་མི་ངོམ་འདི་མ་འཛོལ་ཟེར་བའི་གི་ཏེ་བློ་འགྱོད་སྐྱེ་ནི་མེདཔ་ཅིག་ཁོང་གིས་ཨ་ནི་སྦེ་ཏེ་ང་གིས་ཕྱག་དེ་སྦེ་ར་ཞུ་ནི་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལས་རིམ་གཟིགས་མི་ཡོངས་ཀྱིས་ད་ལེགས་ཤོམ་སྦེ་ར་གཟིགས་གཟིགས་འོང་ཞུ་ནི་ལགས། ད་ཅིག་གསལ་འདེབས་ཅིག་ཞུ་ར་ཅིག་འབད་བ་ཅིན་མ་གཞི་གིས་ང་བཅས་ཀྱིས་ཏེ་གཟའ་མིག་དམར་ལས་འགོ་བཙུགས་ཏེ་གིས་སྦེ་ཏེ་ལས་རིམ་ཕུལ་མི་འདི་ཚུ་ཏེ་ང་བཅས་ཀྱི་རྒྱང་མཐོང་གཉིས་པ་ནང་ལུ་ནངས་པ་བཟུམ་འབདཝ་ད་ལུ་ཕྱི་རུ་ཆུ་ཚོད་5་ལུ་དེ་སྦེ་ར་ཏེ་ལོག་སྟེ་གིས་བསྐྱར་ཞུ་ཕུལ་དོ། ད་ད་ལུ་ད་རེས་གཟའ་སྤེན་པ་གི་ལས་རིམ་འདི་ཚུ་འདི་ཏེ་ང་བཅས་ཀྱིས་ཏེ་གཟའ་མིག་དམར་གྱི་ཏེ་ཕྱི་རུ་ཆུ་ཚོད་5་ལས་སྦེ་དེ་སྦེ་ཕུལ་འོང་ཞུ་ནི་ལགས། དེ་སྦེ་ཏེ་སྟབས་མ་བདེཝ་འབྱུང་དགོ་མི་འདི་ཡང་ཏེ་གཟའ་ཉིམ་དང་ཟླཝ་འདི་ང་བཅས་ལུ་ཏེ་དངོས་མཐོང་གི་ལས་རིམ་གཞན་མི་ཚུ་ཡང་ཏེ་རྒྱང་མཐོང་གཉིས་པ་ནང་ལུ་ཏེ་ཐུགས་སྤྲོ་གི་ལས་རིམ་འདི་ཚུ་དེ་སྦེ་སྟོན་དགོཔ་འབདཝ་ད་ལུ་ཏེ་སྟབས་མ་བདེཝ་ཐོན་མི་ལས་བརྟེན་ཏེ་གིས་སྦེ་ཏེ་གཟའ་མིག་དམར་གྱི་ཕྱི་རུ་ཆུ་ཚོད་5་ལས་ཏེ་གཟིགས་ཚུགས་ཞུ་ནི་ལགས། དེ་ལས་ལོགས་གཅིག་ཁ་ལས་ཅིག་ཏེ་འདི་ད་རེས་ང་བཅས་ཀྱི་རྒྱང་མཐོང་རྒྱང་བསྒྲགས་དང་པ་གི་ཁ་ཐུག་ལས་དེ་སྦེ་ལས་རིམ་ཕུལ་མི་འདི་རྒྱང་མཐོང་གཉིས་པ་དེ་བཟུམ་སྦེ་ར་ང་བཅས་ཀྱི་རྒྱང་བསྒྲགས་རེ་ཌིའོ་གི་ཐོག་ལས་ར་ཏེ་དེ་སྦེ་ཕུལ་དོ་ཞུ་ནི་ལགས། དེ་ཡང་ནམ་ལས་འགོ་བཙུགསཔ་སྨོ་ཟེར་བ་ཅིན་གཟའ་མིག་དམར་ལས་ཏེ་འདི་ལྟ་བུ་ནངས་པ་ར་ཏེ་འཕྲོ་མཐུད་དེ་སྦེ་ག་ར་འགོ་བཙུགས། དེ་ནང་ལུ་ཡང་ཏེ་ནངས་པ་གི་སྙན་གསན་ཚུགས་ཞུ་ནི་ལགས། ཏེ་ད་ཡང་ཅིག་ཏུ་ཏེ་ཞུ་བ་ཅིན་ཏེ་གཟའ་མིག་དམར་གྱི་ཕྱི་རུ་ཆུ་ཚོད་5་དེ་ལས་རྒྱང་བསྒྲགས་རེ་ཌིའོ་གི་འབད་བ་ཅིན་ཏེ་ད་དུས་ཚོད་དེ་ཏན་ཏན་ཞུ་མི་ཤེས། ཏེ་ད་གཟའ་མིག་དམར་ལས་འགོ་བཙུགས་ཏེ་ཞུ་ནི་ལགས། དེ་ལས་མཇུག་ར་ཏེ་ནཱ་གིས་ནཱ་ད་གོ་སྐབས་ལེན་ཏེ་གིས་སྦེ་མི་མང་ཡོངས་ལུ་ཏེ་ཆུ་ཚོད་ཉག་དམ་སྦེ་ཏེ་གསན་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། དེ་བཟུམ་སྦེ་ལས་རིམ་གཟིགས་མི་ཡོངས་ལུ་ཡང་བཀའ་དྲིན་ཆེ་ཞུ་གེ་ལགས།